ད་དམ་པའི་ཆོས་ཐམས་ཅད་ཀྱི་སྙིང་པོ། རྟེན་ཅིང་འབྲེལ་བར་འབྱུང་བའི་ཁྲིད་ཀྱི་རིམ་པ་དེ་ད་རེས་ལས་མཇུག་བསྡུ་ཨིན། ད་དེ་ལྟ་བུའི་རྟེན་འབྲེལ་གྱི་བདག་པོ་འགྲོ་བའི་མགོན་པོ་དེ་གཙང་པ་རྒྱ་རས་ཟེར་མི་དེ་ད་ང་བཅས་འདི་རྗེས་འཇུག་ཨིན་མས། དེ་ག་དེམ་ཅིག་ཡོདཔ་ཨིན་ན་དེ་ད་རུང་དུམ་གྲ་ཅིག་ཤེས་དགོ། ད་གཙང་པ་རྒྱ་རས་ཀྱི་སློབ་མའི་འཁོར་འདི་དེ་ཁ་ཙ་ཁ་ཉིནམ་ཡང་བཤད་ཅི། དེ་ད་རུང་མདོར་བསྡུ་བ་ཅིན་དེ་ཁོ་གི་སློབ་མ་ལས་སྟོད་འབྲུག་གནམ་གྱི་སྐར་ཚོགས། སྨད་འབྲུག་ས་ཡི་དྲེགས་པ། བར་འབྲུག་ཉི་ཟེར་གྱི་རྡུལ་གྱི་གྲངས་དང་མཉམ་པ་ཟེར་བཤད་པའི་དེ་ཨ་ནི་བར་འབྲུག་འདི་ནང་ལུ་དེ་དབུ་ཆེ་གདུགས་ཐེག་པ་དེ་2800་དེ་ཅིག་ཡོད་ཟེར་མས། དེ་གནམ་མེད་ས་མེད་ཀྱི་ད་རྒྱ་ཆེ་དྲགས། ད་སློབ་མ་ས་སྟེང་ལུ་མ་ཚད་དེ་ཡང་དག་པའི་ཞིང་ཁམས་ཡང་དེ་རྡོ་ཁ་ཁ་བཟོ་ཡི་ཟེར། ད་རྡོ་ཁ་ཁ་དེ་མི་བཟོ་སྟེ་ཨིན་རུང་ད་མང་པོའི་ལོ་རྒྱུས་མས། དག་པའི་ཞིང་ཁམས་ཡང་རྡོ་ཁ་ཁ་བཟོ། ད་ཨ་ནི་འབདཝ་ད་ད་ང་བཅས་ད་རེས་མཐོང་སྣང་ལུ་དེ་བླམ་འདི་གནམ་མེད་ས་མེད་འདྲོག་སི་སི་ཡར་གྲི་གུ་འཛེགས་སེ་སོང་ས་ཅིག་ཡོདཔ་འདྲས་མནོ་བ་ཅིན་དེ་དེ་སྦེ་མེན་པས། ཡར་འབྲི་གུང་ལུ་འབྲི་གུང་སྐྱོབ་པ་མགོན་པོ་བཞུགས་ས་ལུ་བྱོན་ནི་སྦེ་བྱོན་ནུག། ཨ་ནི་བྱོནམ་ད་འབྲི་གུང་སྐྱོབ་པ་མགོན་པོ་གིས་ཕྱག་ཞུ་མི་ཚུ་ལུ་ད་རིས་མགོནམ་འོང་པ་ཅིན་མ་དགའ་སྨ་རེ་ཕྲང་ཕྲང་བཏང་ཟེར་གསུངས་འདུག། ཏེ་ཁོང་བལྟ་སྡོདཔ་ད་ཏེ་ཕྱི་རུ་ཁམས་ཏེ་སྤྲང་པོ་བཞི་འབད་མི་ཅིག་འོང་། ད་ཁོང་གིས་འདི་མགོནམ་ཨིན་པའི་གི་སྣང་བ་ར་མ་འཆར་ཡི། ཏེ་ཡར་མ་ཞུ་ཡི། དེ་ལས་བླ་མ་གིས་ད་རིས་མགོནམ་མ་འོང་ག་ཟེར་གསུངམ་ད་སྤྲང་པོ་བཞི་འབད་མི་ཅིག་འོང་ཡི། གཞན་ག་ཡང་མ་འོང་ཟེར། ཏེ་ཁོང་གིས་འདི་མགོནམ་གྲངས་སུ་ཡང་མ་བརྩི། དེ་ལས་ཨ་ཁ་ཁྱེད་ཚ་ག་མ་ཚུད་པས། ཏེ་ལོག་ཞུ་ཚུགས་པ་ཅིན་ཞུ་གེ་ཤོག། ཏེ་བྱོན་མ་བཏུབ་པ་ཅིན་དབུ་ཞྭ་འདི་ཕུད་བཏང་ད་ཟེར་དབུ་ཞྭ་ཅིག་གནང་བཏང་སྦེ་སྦེ། ཏེ་ད་ཨ་ནི་སྦེ་སྤྲང་པོ་ཏེ་མི་ངོ་ར་མ་ཤེས་པའི་གི་སྤྲང་པོ་ཅིག་ར་ཨིན་པས། དེ་ལས་ཡར་ཙ་རི་གནས་ཀྱི་སྒོ་ཕྱེ་བར་བྱོན་ནུག། ཏེ་ཁོ་གི་ཆོས་གྲོགས་གཉིས་འདུག། གཉོས་ཟེར་མི་ཅིག་དང་མགར་ཟེར་མི་ཅིག། ཏེ་ཁོ་ར་ཆོས་རྗེ་གཙང་པ་རྒྱ་རས་གཉོས་མགར་ཆོས་གསུམ། ཏེ་དེའི་སྐབས་ལུ་ཏེ་ཁོ་ན་བཟའ་རས་རྐྱང་ཨིན་པས། དེ་ལས་ཡར་ཙ་རི་ལུ་བྱོན། ཏེ་ཙ་རི་གི་ཨ་ནི་ཕུག་པ་ཅིག་ནང་ལུ་ཏེ་ཁོང་རང་ས་རང་ས་སྦེ་བཞུགསཔ་ད། ཏེ་ཁོ་གི་ཆོས་གྲོགས་རེ་རེ་བཞིན་དུ་བྱོན་སྦེ་སྦེ། ཨའོ་ཁྱོད་བཞུགས་ས་འདི་དགའ་དགའ་ར་འདྲ་ཡི་ཟེར། ཡ་དགའ་བ་ཅིན་ཁྱོད་ར་བཞེས་ཟེར། ཏེ་ཆོས་གྲོགས་གཅིག་ལུ་བྱིན། ད་རུང་གཅིག་ནང་བཞུགསཔ་ད་གཅིག་འོངམ། ཨའོ་ཁྱོད་བཞུགས་ས་འདི་དགའ་ཏོག་ཏོ་འདུག་ཟེརཝ་ད་ཏེ་དགའ་ནི་ཁྱོད་ར་བཞེས་ཟེར། ཏེ་ཨ་ནི་ཕུག་པ་སྡོད་ས་གི་གནས་ཡང་དེ་ལས་ཨ་ནི་སྦེ་གནང་། དེ་ལས་ལམ་ཁ་ལུ་ཏེ་ཀླུ་གིས་བར་ཆད་བརྩམས་ནི་སྦེ་དེ་ལས་སྦལཔ་སྦོམ་ཅིག་ལུ་སྤྲུལ་ཏེ་ལམ་བཀགཔ་ད། དེ་ལས་ཁོང་ཆོས་གྲོགས་གཉིས་གཞན་མི་གཉིས་ཀྱིས་ཏེ་འདི་གི་བཟློག་ཐབས་ཐབས་ཤེས་ཅིག་མཛད་ནི་སྦེ་བཞུགསཔ་ད་གཙང་པ་རྒྱ་རས་དྲང་དྲགས་ནི་སྦལཔ་འདི་གིས་སྒལ་ཏོ་གུ་འཛེགས་ཏེ་བྲོ་འཁྲབ། ཏེ་ཨ་ནི་ད་ཕར་རྣམ་ཐར་ནང་འདི་མིན་འདུག། ཏེ་ད་སླབ་སྲོལ་ལུ་ཨ་ནི་ཚིག་འདི་དཔལ་ལྡན་འབྲུག་པའི་བུ་བརྒྱུད་ཚོགས་ལ་འགྲན་མཁན་ཡོད་ན་འགྲན་ཤོག་ཟེར། ད་ཨ་ནི་ད་ལྟོ་ང་བཅས་ཀྱི་སྒྲ་སྙན་ཆོས་གཞས་བཏངམ་ད་གི་ཚིག་འདི་ཨ་ནི། ད་ང་བཅས་ཀྱི་སྒྲ་སྙན་ཆོས་གཞས་རྐྱབ་ད་དེ་ལས་ཐེ་མི་ཤམ་ཐབས་ནག་ཏང་ཏང་། ཐེ་མི་གི་གཟན་ནག་ཏང་ཏང་། ཚིའུ་ལེ་ཤ་འདུག། སྐུ་ཏོ་གུ་ཐོད་རྐྱབ། དེ་ལས་སྒྲ་སྙན་དཀྲོག་སྦེ་སྦེ། ད་གཙང་པ་རྒྱ་རས་ཀྱིས་མཛད་པའི་ཟེརཝ་ད་ད་ག་ར་གི་སེམས་ལུ་གཙང་པ་རྒྱ་རས་ཀྱིས་ཨ་ནི་སྦེ་ཤམ་ཐབས་གྱོན་ཐོད་བཅིངས་སྒྲ་སྙན་སྦེ་འཆམ་རྐྱབ་སྦེ་མཛད་མཛདཔ་འདྲས་མནོ་འོང་མས། དེ་སྐབས་སུ་གཙང་པ་རྒྱ་རས་ལུ་འདི་སྒང་འདི་སྟོད་གཟན་ཤམ་ཐབས་ཡང་མིན་འདུག། རྣལ་འབྱོར་པ་སྦེ་རས་རྐྱང་ཅིག་མས། རས་རྐྱང་ཅིག་སྦེ་ཏེ་ཨ་ནེམ་ཅིག་ར་ཨིན་པས། ཏེ་ད་ཡར་ལས་མར་གྱི་བླ་མ་མང་ཤོས་ར་ཏེ་ད་ཨ་ནི་སྦེ་ཆོས་བཤད་པའི་སྐབས་ལུ་འབད་བ་ཅིན་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་དུང་འབུད་ཆོས་ཀྱི་ཁྲི་བཤམས་ཏེ་ཁྲི་ཐོབ་ཁུངས་ཡོད་ཡོད་ཟེར། ཏེ་འདི་མེནམ་ད་ཏེ་ད་མཚན་ཏེ་བརྗོད་མི་ཚར་ཡི། ཏེ་མང་ཤོས་ར་ཨ་ནི་བཟུམ་མའི་གི་མཁས་དང་གྲུབ་པ་སྦོམ་ཚུ་ཏེ་གདན་ལ་ལུ་ཅིག་སྐོམ་སྟོན་ཅིག་ལས་གྱེས་མི་ཨིན་ཟེར། ད་ཧེ་མ་ཀརྨ་པ་དུས་གསུམ་མཁྱེན་པ་ཀརྨ་པཀྵི་ཟེར་མི་ཚུ་ཡང་། དེ་ལས་སྦོམ་འདི་ག་དེ་སྦེ་བྱུང་ནུག་ཟེར་བ་ཅིན་ཏེ་ཤུལ་མ་བླམ་འདི་ཚུ་གནམ་མེད་ས་མེད་མཐུ་དང་ནུས་པ་ མཚན་ཉིད་ལྡན་པ་འབད་ཞིནམ་ལས་རང་བཞིན་གྱིས་དབང་དུ་བསྡུ། དེ་ལས་རྒྱ་ནག་གི་རྒྱལ་པོ་ཧོར་གྱི་རྒྱལ་པོ་ཏེ་རྒྱལཔོ་ཚུ་གིས་ཏེ་རྩ་བའི་བླམ་སྦེ་བསྟེན། ཏེ་ཨ་ནཱ་ལས་ཏེ་གོ་ས་ཕུལ། ཨ་ནི་འཇིག་རྟེན་གྱི་དེམ་དང་བསྟུན་ཏེ་གིས་ཏེ་གོ་ས་ཕུལཝ་ད་ཏེ་འཇིག་རྟེན་གྱི་ཕྱོགས་ལས་ཡང་ཏེ་བླམ་འདི་ཚུ་ལུ་གོ་ས་ཡོད། ཏེ་ཨ་ནཱ་ལས་ཏེ་རིམ་པ་བཞིན་དུ་ཏེ་ཁྲི་སྦོམ་དེ་ལས་ན་བཟའ་ཡང་དེ་ལས་གོས་ཆེན་གྱི་བེར་ཐ་ན་ཆོས་གོས་ག་ཅི་ཅིག་འབད་རུང་དེ་ལས་གསེར་དངུལ་ལ་སོགས་པ་ཏེ་ཨ་ནི་སྦེ་ཏེ་ཨ་ནི་གི་སྲོལ་འདི་ཏེ་ཤུལ་ཨ་ནི་སྦེ་བྱུང་བྱུངམ་ཨིན་པས། ཏེ་ཆོས་ཕྱོགས་ལས་འབད་བ་ཅིན་ཨིན་ཅི་མིན་ཅི་གསེར་དང་དངུལ་ཏེ་གོས་ཆེན་དགོཔ་མེད་ཟེར་ཨིན་པས། ཏེ་འདི་དགོ་པའི་ལག་ལེན་བཏང་པ་ཅིན་འདི་ཡང་ནོར་བ་ཨིན་ཟེར། ད་གཅིག་ལས་འབད་བ་ཅིན་ཏེ་ད་གསང་སྔགས་རྡོ་རྗེ་ཐེག་པ་ལས་ཏེ་རང་ལུས་རྒྱལ་བའི་དཀྱིལ་འཁོར་ལུ་ཏེ་ག་དེ་ཅིག་ར་ཏེ་ལེགས་ཤོམ་ཕུལ་རུང་ཡང་ཞེན་པ་མེད་པ་ཅིན་ཏེ་སྐྱོན་མེད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ཀྱི་མི་གི་བསམ་ཚུལ་ལུ་ཏེ་ཆོསཔ་དྲག་ཞན་བཟང་ངན་ཟེར་མི་འདི་ཡང་གོ་ས་ཆེ་ཆུང་ཅིག་གིས་ཨིནམ་འདྲས། ཡ་འདི་གོ་ས་མིན་འདུག་ཁོ་སྐྱོ་དྲགས་ཅིག་མས། ཨའུ་འདི་ཏེ་ཁོ་འདི་གོ་ས་སྦོམ་འདུག་དྲག་ཤོས་ར་ཁོ་འོང་ནི་ཨིན་པས་ཟེར། ཐ་ན་ཏེ་མིང་གི་སླབ་ཐངས་ཅིག་ལས་ར་སེམས་ཀྱི་རྣམ་རྟོག་འདྲ་མི་འདྲ་ཆགས་ཏེ་འོང་པས། ཏེ་རྒྱ་གར་ནང་སངས་རྒྱས་བཞུགས་པའི་སྐབས་ལུ་ཡང་གོ་ས་ཆེ་ཆུང་མིན་འདུག། ཏེ་རོགས་པ་ས་ལམ་གྱི་ཡོན་ཏན་དང་འཁྲིལ་འགྱོ་ནི་ཅིག་ར་ཨིན་པས། ཏེ་ཨ་ནི་འབདཝ་ད་ཆོས་ཀྱི་ཕྱོགས་ལས་འདི་ཏེ་ད་མེད་པའི་ཁ་ཐུག་ལས་འབདན་ག་ར་སྤྲང་པོ་ཨིན་མས། ཡོད་པའི་ཕྱོགས་ལས་འབདན་ཆོསཔ་མཚན་ཉིད་དང་ལྡན་པ་ཅིན་ཏེ་འགྲོ་བ་ལྷ་དང་མིའི་ཕྱག་འཚལ་ཡོད། ཏེ་མི་ཕར་བཞག། དེ་ལས་ལྷ་ཁ་ཙ་ཉིནམ་ཞལ་གཅིག་པ་མ་ཁྱིམ་བདག་ཅིག་གིས་བཏང་གི། ཡ་རྒྱལ་ཆེན་རིགས་བཞི་དང་བརྒྱ་བྱིན་དང་ཚངས་པ་དང་ཏེ་ཨ་ནི་ཚུ་ག་ར་འོང་ཆོས་ཉན་ཕྱག་འཚལ་འགྱོཝ་ད་ཏེ་དེ་བས་ལྷག་པའི་གི་ཏེ་གོ་ས་མིན་འདུག་པ། ཏེ་ད་གོ་ས་ཟེར་མི་འདི་ཡང་ད་བོད་དང་ཕུ་གི་ཏེ་རྒྱ་ནག་གི་རྒྱལཔོ་ཚུ་གིས་བླམ་ཚུ་ལུ་གུས་ཞབས་འབད། ཏེ་ད་ང་བཅས་ཀྱི་བླ་མ་ངག་དབང་རྣམ་རྒྱལ་གྱིས་ཆོས་སྲིད་ཟུང་འབྲེལ་གྱི་ཁྲིམས་འདི་བཅའ་འོངམ་ད་ལུ་ཏེ་ཨ་ནི་ཏེ་རོགས་སྲིད་ཀྱི་ཁ་ཐུག་ལས་ཏེ་འདི་གི་གུས་པ་ཐོབ་ཐང་གི་ཏེ་གོ་ས་ཚུ་ཡང་རིམ་པ་བཞིན་དུ་ཐོན་འོང་མས། ཏེ་འདི་ཚུ་ཡང་དགོས་པ་ཅིག་ཨིན་མས། ཏེ་ཨ་ནི་ཚུ་ད་སྐབས་ཐོག་དང་འཁྲིལ་ཏེ་ཤེས་ནི་མ་གཏོགས་ཨ་ནི་རང་གི་ནང་ན་ལས་ཀྱི་འདི་གོ་ས་དགོ་འདི་ཡོད་མི་ལུ་ཐོབ་ཐང་རྩིས་སྡོད་པ་ཅིན་ད་ཨ་ནི་ཆོས་པའི་ནོར་འཁྲུལ་སྦོམ་ཅིག་ཨིན་པས། ཏེ་ཨ་ནི་ཡང་ཞོར་ཁ་ལུ་ཁག་ཆེ་དྲགས་ཅིག་ཨིན་པས་མནོ། ང་གིས་ད་ལྟོ་ཏེ་དེ་སྦེ་ཞུ་ཡི།